ཚོགས་ཟེར་མི་འདི་གནམ་མེད་ས་མེད་དེ་ལས་གལ་ཆེ་དྲགས་ཅིག་ཨིན། ད་ལྟོ་ང་བཅས་ར་གི་སྤྱིར་བཏང་གི་ད་གཞན་ལུ་ཚོགས་ཕུལ་ནི་མེད། དེ་ལས་ང་བཅས་ར་མདོ་མཚན་ཉིད་ཐེག་པའི་ལུགས་ལུ་ཚོགས་ཕུལ་ནི་མེད། གསང་སྔགས་ཨིན་ཏེ་འབད་ས་ཅི་རུང་ཅིག་བྱ་བའི་རྒྱུད་དང་འདི་ཚུ་ལུ་ཚོགས་ཕུལ་ནི་མེད། ཚོགས་ཟེར་མི་འདི་སྔགས་བླ་ན་མེད་པའི་གི་རྒྱུད་ཀྱི་ཁྱད་ཆོས་ཅིག་མས། ཏེ་སྤྱིར་བཏང་གི་ཡར་ལྷ་ལུ་མཆོད་པ་ཕུལ་ཡར་ཡོན་ཆབ་ང་བཅས་ར་མཆོད་ཕུལ་དོ་བཟུམ་སྦེ་དེ་ལས་ཏེ་ལྷ་ལུ་ཕུལ་ཕུལ་བའི་གི་བྱིན་རླབས་ཅིག་ཨིནམ་འདྲས་མནོ། ད་ལྟོ་སྤྱིར་བཏང་གི་ང་བཅས་ར་རྒྱལ་ཁབ་གཞན་ཁ་གི་དེ་ལས་ཏེ་མཆོད་པ་ཨིན་ས་ཅི་རུང་ཏེ་ད་ལྷ་ལུ་ཕུལ་ནི་འདུག་པ་ཤིང་ཏོག་དང་ཚུ། ད་ཨ་ནི་འདི་མར་བསྡུ་ས་མི་དང་ཅོག་ར་འཐདཔ་འདྲས་མནོ་མས། ཏེ་དེ་དང་རྩ་ལས་ར་མི་འདྲ། ང་བཅས་ཀྱི་ཚོགས་ཟེར་མི་འདི་དེ་ལས་ཏེ་ཁྱད་པར་སོ་སོ་ཅིག་ར་ཨིན། ཏེ་ཨ་ནི་ཚོགས་ཀྱི་སྣོད་དེ་ལས་ད་མང་ཤོས་ཅིག་ཏེ་རིན་པོ་ཆེ་གི་སྡེར་མ་ག་ཅི་ར་ཡོད་རུང་བཏུབ་པས། ཏེ་དོན་ངོ་མ་འདི་ཏེ་དེ་ཡང་ཐོས་པ་ཨིན་མས། ཏེ་ཨ་ནི་ང་བཅས་ཀྱིས་ད་ལྟོ་ཕུལ་ཚོགས་ཟེར་དཔྱདཔ་ད་ལུ་དང་པ་ཚོགས་བཅད་ཐངས་ལས་ཡང་དེ་ལས་ཏེ་ཁྱད་པར་དེ་ལས་སྦོམ་ཡོད། ཏེ་ད་ལྟོ་ང་བཅས་ཀྱི་ཧོན་འདི་ཏེ་མང་ཤོས་ཅིག་གིས་ཏེ་ཆུ་ཡང་མི་ཤེས་ཕྱག་ཡང་མི་ཕྱག། ཏེ་ཨ་ནི་ཚོགས་འདི་བཅད་རནམ་ད་ཧོན་འདི་ལེགས་ཤོམ་སྦེ་ཆུ་ཕྱག། དེ་ལས་གཙང་ཏོག་ཏོ་སྦེ་བཟོ་ཞིནམ་ད་སྦེ་ད་རེས་ནངས་པ་གི་ཚོགས་ག་དེ་སྦེ་བཅདཔ་སྨོ་ཟེར་བ་ཅིན་ད་འདི་ནང་ལྟོ་བླུགས། ཐ་མ་ལས་ཡར་ཏེ་གུང་ཇ་དང་དེ་ལས་ཏེ་ཁ་ཟས་ང་བཅས་རཝ་རྐྱབ་ནི་གི་གཙོ་ཕོར་བརྡབ་དོ་བཟུམ་སྦེ་གཙོ་ཕོར་བཞི་བརྡབ། ཨ་ནི་གི་སྦུག་ལས་ཁ་ཟས་དེ་ཨ་ནི་ཚུ་བཞག་ཞིནམ་བརྩིག་དོ་བཟུམ་སྦེ་དེ་ལས་ཏེ་ཁ་ཟས་ཚུ་པགས་ཨ་ནི་ཕྱི་པགས་ཀོ་ཡང་མ་བཤུ་སྟེ་པགས་ཀོ་དང་འདྲ་འདྲ་ར་ཨ་ནི་སྦེ་དེ་གུ་ལས་ཡང་གནམ་མེད་ས་མེད་མར་དཔེ་དེ་རེ་དེ་གུ་ལས་ཡར་སྐྱ་གསུམ་འབད་བ་ཅིན་སྐྱ་གཉིས་མར་ལས་ཡར་གྱི་དེ་རིངམ་སྦེ་དེ་ལས་ཨ་ནི་སྦེ་ཕུལ་འོང་མས། ཏེ་དེ་སྦེ་ཕུལ་དགོཔ་མེད། ཏེ་ཨིན་ནི་འདི་ང་བཅས་ལྷ་དང་མི་འདི་མི་འདྲ། མ་འདྲ་སྟེ་འབད་ས་ཅི་རུང་ད་ལྟོ་ང་བཅས་མི་གི་བྱ་བ་འདི་ལུ་ང་བཅས་ར་མི་གི་ཆས་འདི་ལུ་ཆ་དཔག་འདི་གིས་ག་ར་དེ་ལས་ཏེ་ལྷ་ལུ་ཕུལ་ཐངས་བཅའ་ཐངས་ག་ར་ཏེ་ང་བཅས་ར་མི་གི་བྱ་སྤྱོད་འདི་ལས་རིགས་འགྲེ་སྟེ་ཕུལ། ཨ་ནི་འབདཝ་ད་ང་བཅས་ར་མི་གི་ད་ང་བཅས་ར་དང་ཕུ་གི་ལུགས་སྲོལ་བཟུམ་འབད་བ་ཅིན་དེ་ལས་བང་ཆུང་ནང་ལྟོ་བླུགས། དེ་ལས་ཏེ་ལྟོ་བའི་ཁ་ལུ་དེ་ལས་པགས་བཀལ་ཟེར། ལྟོ་བའི་ཁ་ལུ་པགས་བཀལ་ནི་ཡོད། ཏེ་དེར་པགས་བཀལཝ་ད་ཤ་བཀལ་འོང་། ཕག་ཤ་བཀལ་འོང་། ཏེ་དེ་གུ་ལུ་དེ་ལས་ཨེ་མ་གི་ལྡེམ་བཀལ་འོང་། ལ་ཕུག་བཀལ་འོང་། ཏེ་འདི་མེན་པར་ད་རེས་ནངས་པ་ང་བཅས་ར་ད་ཕྱི་རྒྱལ་ལུགས་སྲོལ་འབད་ས་ཅི་རུང་ཏེ་ཚེམ་ལྷམ་ཏེ་15 16 དེ་རེ་སྒྲིགཔ་ད་ཏེ་ང་བཅས་ཐ་ལི་ནང་ལྟོ་བླུགས། ཏེ་དེ་གུ་ལས་ཚོདམ་ཐུམ་གང་གང་བླུགས་སྦེ་སྦེ་ང་བཅས་ར་ས་གོ་བདེ་ཏོག་ཏོ་ཅིག་བཟོ་ཟ་དོ། ཨ་ནི་བཟུམ་སྦེ་ཚོགས་ཀྱི་འདི་ནང་ལུ་དེ་ལས་ཕུལ། དེ་ལས་ཏེ་ཤ་ཡི་ཕུལ། མར་གྱི་ཕུལ། ཛའུ་གི་ཕུལ། སིབ་ཀྱི་ཕུལ། ཤིང་ཐོག་གི་ཕུལ། དེ་ལས་མེན་མ་ཤེས་ཏེ་ཡོད་ཚད་ཅིག་ཏེ་དེ་ལས་ཨ་ཙི་རེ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 ་ཨ་ནི་ཧོན་གྱི་སྦོམ་ཆུང་དང་འཁྲིལ་ཏེ་ཧོན་སྦོམ་ཡོད་པ་ཅིན་ཤིང་ཏོག་ཚུ་ཧྲིལ་བུ་བུ་བཀལ། དེ་ལས་ཧོན་ཆུང་སུ་ཅིག་ཡོད་པ་ཅིན་ཤིང་ཏོག་འདི་ཚུ་ཏེ་གཉིས་ཀ་གསུམ་ཀ་བཞི་ཀ། ཏེ་ཐ་ན་བླམ་རྟོགས་ལྡན་པ་ཚུ་ཏེ་མཚམས་ཁང་ནང་ཏེ་སྒྲུབ་པ་གནང་། ཏེ་དུས་བཟང་ལུ་ཚོགས་འཁོར་ལོ་གནང་བའི་སྐབས་སུ་ཚོགས་ཀྱི་དཔེ་དེ་ཆུང་ཀུ་ལ་ཀ་ཏེ་ང་བཅས་ར་གི་ཕོརཔ་བཟུམ་གྱི་ནང་ན་ལུ་ཡང་དེ་ལས་ཚོགས་སྡེ་འདི་ཚུ་ཏེ་ཆུང་ཀུ་ཆུང་ཀུ་ཏེ་ཁམ་ཏོ་རེ་ཁམ་ཏོ་རེ་ཁམ་ཏོ་རེ་སྦེ་ཕར་པར་བཅམ་པ་ཅིན་ཏེ་ཨ་ཁམ་ཅིག་ནང་ཡང་བཅམ་ཚུགས་པའི་གི་དེ་ནང་ལུ་ཡང་རོགས་ཚོགས་སྡེ་ཚངམ་སྦེ་ཏེ་ཨ་ནི་སྦེ་ཕུལ་ནི་ཡོད། ཏེ་བོད་ལུ་བཟུམ་ཅིག་འབད་བ་ཅིན་ཏེ་ད་རུང་ཚོགས་སྡེ་ག་ནི་ཡང་མིན་འདུག། ཏེ་ཕྱེ་འདི་ར་ཨིན་མས། ཕྱེ་དང་མར་འདི་ར། ཏེ་ཨ་ནི་འབདཝ་ད་ཏེ་པགས་ཚོགས་འདི་བཟོ་འོང་མས། དེ་ལས་པགས་ཚོགས་ཆུང་ཀུ་འབད་བ་ཅིན་བཟོ་མ་ཚར་ནི་འདི་གིས་ད་བོད་ཀྱི་ལུགས་སྲོལ་ལས་གནམ་མེད་ས་མེད་ཀྱི་ཏེ་ཚོགས་སྦོམ་སྦེ་ཕུལ་དགོ་པ་ཅིན་ད་ཨ་ནི་ཕྱེ་དང་མར་འདི་སྤུས་དག་སྦེ་མཉེས་ཞིནམ་ད་ཏེ་ང་བཅས་ར་གི་ས་པགས་ཅུང་བླུགས་དོ་བཟུམ་སྦེ་གྲུ་བཞིམ་སྦེ་དེ་ལས་ཏེ་པགས་ཅུང་བཟུམ་སྦེ་བླུགས། དེ་ལས་གྲུ་བཞི་ཏག་ཏག་སྦེ་ཏེ་འདི་ལེ་ཤ་རྩིགཔ་རྐྱབ་དོ་བཟུམ་སྦེ་ཏེ་ཨ་ནི་སྦེ་ཕུལ་འོང་མས། ཏེ་ད་ང་བཅས་ནཱ་འབྲུག་ལུ་ཏེ་པགས་ཚོགས་ཕུལ་མི་དགོ་ཟེར་སླབ་མི་ཅིག་འདུག། ག་ཅི་སྨོ་ཟེར་བ་ཅིན་ང་བཅས་ནཱ་ལུ་རྫས་ལེ་ཤ་ཡོད། ཏེ་པགས་ཚོགས་འདི་ཡར་བོད་ལུ་ཏེ་ཚོགས་རྫས་མེད་ས་ལུ་ཨིན་པས་ཟེར། ཏེ་ཨིན་ཅི་མིན་ཅི་ཕུལ་མ་བཏུབ་ཟེར་བ་མེད། ཏེ་ང་བཅས་ནཱ་ལུ་ཕྱེ་ཡོད་པ་ད་ལུ་ཕྱེ་ལེ་ཤ་ཡོད་པ་ཅིན་ཏེ་ཕྱེ་དང་མར་གུ་རམ་འདི་སྤུས་དག་སྦེ་བླུགས་ཏེ་གིས་ཏེ་པགས་ཚོགས་ཕུལ་དོ། ཏེ་ལ་ལུ་གཞན་ཁར་ལ་ལུ་ཅིག་འབད་བ་ཅིན་ཏེ་ལྟོ་འདི་ཡང་མཉེས་ཞིནམ་ད་པགས་ཚོགས་བཟུམ་སྦེ་ཏེ་ཕུལ། ཨ་ལས་པགས་ཚོགས་ནང་ན་ལུ་དེ་ལས་ཏེ་ཆང་དང་དེ་ལས་ཛའུ་དང་ར་ཁ་རོག་ཁ་ཟས་ འོད་ཟེར་ཅིག་བླུགས་ཏེ་གིས་ཏེ་འདི་ཡང་བླུགས་དགོཔ་ཅིག་མིན་འདུག། ག་ཅི་སྨོ་ཟེར་བ་ཅིན་ཏེ་འདི་ཚུ་རང་སར་སྦེ་ཕུལ་བཏུབ་པས། ཏེ་དང་པ་ར་ཚོགས་འདི་ཨ་ནི་སྦེ། དེ་ལས་ཚོགས་ཀྱི་རྫས་ལུ་དམ་རྫས་ཏེ་ཤ་དང་ཆང་དཔའ་བོ་གི་རྫས། དེ་ལས་ཐབས་ཀྱི་རྫས་དང་ཤེས་རབ་ཀྱི་རྫས་ཟེར། ཏེ་འདི་ནང་ལུ་ད་ཤ་དང་ཆང་འདི་ཏེ་རྟ་གཅིག་དུམ་གྲ་ཅིག་དགོཔ་ཨིན་པས། དུམ་གྲ་ཅིག། ད་ཨ་ནི་སྐབས་ལུ་ཏེ་ང་བཅས་ར་ཤ་སྤང་དགོ་ཟེར་བའི་སྐབས་ལུ་ལ་ལུ་ཅིག་གིས་ག་ཅི་སླབ་དོ། དང་པ་ར་ཆོསཔ་ཆ་ཁྱབ་པ་ལུ་ཚོགས་ཤ་དགོ་ག་མ་དགོ་ག་དྲི་དགོ་པས། ད་ཆོསཔ་ལུ་ཚོགས་ཤ་དགོ་པ་ཅིན་ཏེ་ཤ་འདི་ཏེ་བསད་ར་བསད་དགོ་པས། ད་ཨིནམ་ད་ཚོགས་ཤ་གི་དོན་ལས་དེ་ལས་ཉ་ཆུའི་རྫིང་གི་ལས་ཚོགས་ཤ་གི་དོན་ལས་བྱ་ཁྲིད་ཁྲིད་སྦེ་དེ་ལས་བྱ་ཡི་ཕམ་བཙུགས། ཚོགས་ཤ་གི་དོན་ལས་ཤ་ཁང་བཙུགས་བཙུགསཔ་ཅིག་འདུག་ག། འདི་ཡོད་པ་ཅིན་འདི་ཨིན་པས། ཏེ་ཚོགས་ཤ་ཟེར་མི་འདི་ཏེ་རོགས་རང་བཞིན་གྱིས་ཤི་དགོཔ་ཤི་བསད་དགོཔ་བསད་ག་ར་འབད་ཚར་ཚར་བའི་གི་ཏེ་འདི་གི་རྫས་ད་ཆུང་ཀུ་ཅིག་མས། ད་ལ་ལུ་ཅིག་གིས་ད་ངེ་གི་གླང་འདི་འབོ་ཏོ་རེ་ཤི་སོ་ཡི། ད་འདི་ལུ་བསྔོ་བ་སྨོན་ལམ་ཅིག་གནང་། ད་འདི་ཡང་ཚོགས་ཤ་སྦེ་ཕུལ་དགོ་པས་ཟེར་ཨ་ནི་བཟུམ་ཕུལ་མི་ཡང་ཡོད། ཏེ་ཧེ་མ་འབད་བ་ཅིན་ཏེ་ཨ་ནི་སྦེ་ཏེ་སེམས་ཅན་ཤི་ཤིཝ་གི་མགུ་ཏོ་ཡར་ཕུལ། དེ་ལས་འདི་བསྔོ་བ་སྨོན་ལམ་བཏང་སྟེ་ཡར་མགུ་ཏོ་གི་ཐོད་པ་གི་རུ་ཏོ་འདི་གུ་ལུ་ཏེ་ཀང་ཀ་ནི་བྲིས་སྦེ་སྦེ་བཞག་པའི་གི་ཚུལ་ཨ་ནི་བཟུམ་ཡང་ཡོད། ཏེ་ཨ་ནི་འབདཝ་ད་གཙོ་བོ་ར་ད་ཚོགས་འདི་ག་ཅི་སྨོ་ཟེར་བ་ཅིན་ད་ཨ་ནི་ཤ་ལྔ་བདུད་རྩི་ལྔ། ཤ་ལྔ་བདུད་རྩི་ལྔ་ཡི་རང་བཞིན་བྱིན་གྱིས་བརླབས་ཏེ་ད་བྱིན་གྱིས་བརླབས་ཏེ་གི་ཕུལཝ་ཨིན། ཏེ་ཨ་ནི་ད་བཤད་པ་ཅིན་ར་ཨ་ནི་ད་མར་ལས་ཡར་ཚོགས་དཔེ་དེ་འདི་འབག་སྦེ་མཆོད་དཔོན་འདི་གིས་ཡར་བླ་མའི་སྐུ་མདུན་ལུ་གཟིགས་ཤིང་མཛད་པ་དམ་པའི་ཆོས། འདི་ལ་ཐེ་ཚོམ་བྱར་མི་རུང་། བྲམ་ཟེ་ཁྱི་དང་གདོལ་པ་ཕག། རང་བཞིན་གཅིག་ཏུ་དགོངས་ནས་གསོལ་ཟེར་ཏེ་ཞུ་ནི་ཅིག་ཡོད་པ། ཏེ་འདི་ཚུ་སྤྲོས་པ་ཡོད་མི་གི་ཏེ་གདངས་ཅིག་འཐེན་སྦེ་ཏེ་གདངས་འདི་འཐེན་དགོཔ་མིན་འདུག། ཏེ་དོན་དག་ངོ་མ་འདི་ཨ་ནི་ག་ཅི་ཞུཝ་སྨོ་ཟེར་བ་ཅིན་བྲམ་ཟེ་ཟེར་མི་འདི་གནམ་མེད་ས་མེད་གཙང་སྦྲ་ཨིན་མས། ག་ར་གིས་ཡང་ཁྱི་གདོལ་པ་ཕགཔ་ཟེར་མི་འདི་མར་བཙོག་པ་རྣམ་རྟོག་འབད་སོ་ཨིན་མས། ཨ་ནི་བྲམ་ཟེ་དང་ཁྱི་གདོལ་པ་ཆ་ཁྱབ་ལུ་དེ་ལས་ཁྱད་པར་མེད་ཟེར། ཨ་ནི་གཙང་མ་དང་བཙོག་པར་འཛིན་མི་འདི་རང་གི་རྣམ་པར་རྟོག་པ་ཨིན། འདི་གི་རང་བཞིན་འདི་ལུ་ཁྱད་པར་མིན་འདུག། ཨ་ནི་གཙང་མ་དང་བཙོག་པར་འཛིན་པའི་གི་རྣམ་པར་རྟོག་པ་འདི་ཕར་སེལ་ཞིནམ་ད་སྦེ་དེ་ལས་ཏེ་རང་བཞིན་ལུ་དགོངས་ཏེ་གི་གསོལ་ལོ་ཟེར་ཡར་ཞུཝ་ད་བླ་མ་གིས་བདེ་བར་གཤེགས་པ་ཆོས་ཀྱི་སྤྱན། གཟུང་འཛིན་རྣམ་པར་གྲོལ་བའི། དེ་བཞིན་ཉིད་ན་བདག་ཕྱག་འཚལ་ཟེར། ཡ་ད་བདེ་བར་གཤེགས་པའི་གི་ཆོས་དེ་འདོད་ཆགས་དྲི་མ་མེད་པ་གཟུང་འཛིན་དང་བྲལ་བ་ཨིན་པ་ཅིན་ཏེ་ང་གིས་གུས་པ་དང་བཅས་པ་སྦེ་ཞུ་གེ་ཟེར་ཏེ་བླམ་འདི་གིས་ཡར་གྱི་ཏེ་ཚོགས་ཀྱི་དེ་ལས་ཏེ་ཆང་བཞེས། ཏེ་ཨ་ནི་ཕ་རྡོ་རྗེ་སློབ་དཔོན་ཡ་རྡོ་རྗེ་སློབ་དཔོན་ཚོགས་འགོཔ་འདི་ཕ་ཨིན་པ་ཅིན་དེ་ལས་ཤེས་རབ་ཀྱི་རྫས་ཏེ་ཆང་འདི་ཧེ་མ་བཞེསཔ་ཨིན། ཡ་ཚོགས་ཀྱི་སློབ་དཔོན་འདི་མ་ཤེས་རབ་མ་ཨིན་པ་ཅིན་དེ་ལས་ཧེ་མ་ཡ་ཤ་འདི་ཕུལ་དགོཔ་ཨིན། ཏེ་ད་ལྟོ་ང་བཅས་མང་ཤོས་ཅིག་ཡ་རྡོ་རྗེ་སློབ་དཔོན་ཕ་འབད་ནི་འདི་གིས་ཏེ་མར་ལས་ཡ་བདུད་རྩི་འདི་དྲངས། དེ་ལས་བདུད་རྩི་འདི་ཡང་ཏེ་ཤེས་རབ་ཀྱི་རྫས་འབད་ནི་འདི་གིས་བཞེས་མི་གིས་ལགཔ་གཡོན་པ་གིས་བཞེས། མར་ལས་དྲངམ་ད་གཡོན་པ་གིས་དྲང་དགོ་པས། ཨ་ནི་དང་པོ་གི་ཐུམ་ཆ་ཁྱབ་ཀྱིས་ཡར་ཁ་ཡི་ཨ་ནི་ཆུ་བླུགས་ས་འདི་བཟོཝ་ད་ཚུར་ཁ་ཐུག་ཕྱི་འགྱུར་སྦེ་བཟོ་བཞག་མི་འདི་ཨ་ནི་ད་རིས་གཡས་པ་གིས་འབགཔ་ད་རྒྱབ་ཁ་ཐུག་ཕོག། འདི་གུ་ལུ་མི་ཕོག་པས། ཨ་ནི་ཧེ་མ་གཡོན་པ་གིས་དྲང་ནི་འདི་གིས་ཏེ་ཨ་ནི་མཆོད་གཏོར་འདི་ཚུར་གཡས་ཁ་ཐུག་བཟོ་བཞགཔ་མས་པ། ཨ་ནི་དེ་ལས་ཤ་དང་ཆང་གི་རྫས་ཙམ་ཅིག། ད་འདི་ཡང་སྐབས་ཐོབ་ཤེས་དགོཔ་འདི་ཁག་ཆེ་དྲགས་ཡོད། ད་གཅིག་ལས་ཤ་དང་ཆང་ཟེར་མི་འདི་ཐབས་ཀྱི་རྫས་འདི་ངེས་པར་དུ་དགོཔ་ཨིན་ཟེར་ཞིནམ་ད་དེ་ལས་ང་བཅས་ར་མི་མང་འཛོམས་ས་ལུ་མི་མང་འཛོམས་ད་ལུ་ད་གསང་སྔགས་ལུ་དད་པ་མེད་མི། དེ་ལས་ལྷག་པར་དུ་ཏེ་ཤ་དང་ཆང་ཟེར་མི་འདི་བཙོག་པ་སྦེ་བརྩི་མི། ཏེ་འདི་འཐུང་ནི་དང་ཟ་ནི་འདི་ཕར་བཞག། ཏེ་འདི་གི་ལོ་རྒྱུས་ཡང་ཏེ་སླབ་ས་མེད་མི། ཏེ་ཨ་ནི་བཟུམ་མི་མང་འདུ་འཛོམས་འབད་ས་ལུ་དེ་ལས་ཏེ་གསང་སྔགས་ཀྱི་རྫས་ཨིན་དམ་ཚིག་གི་རྫས་ཨིན་ཟེར་དེ་ལས་ཆང་ཐུམ་གང་བཏང་དེ་ལས་ཤ་ཁམ་ཏོ་རེ་བཏང་པ་ཅིན་ད་འདི་ཚུ་རྣམ་རྟོག་ལང་། ད་འདི་ཚུ་བཙོག་པ་དེ་ལས་ཤ་ཆང་ལུ་ལོངས་སྤྱོད་མི་ཚུ་མ་བདེ་བ་སྐྱེ་ནི་ཉེན་ཁ་ཡོད་པ། ཨ་ནི་ཚུ་གདོང་ཁ་ལུ་གསང་དགོ། ཨ་ནི་ཚུ་གདོང་ཁ་ལུ་ཏེ་སྟོན་ནི་མི་འོང་། དེ་ལས་ཆུ་ལྔ་སྟོང་སྟོང་དང་ དེ་ལས་རོགས་ཚོགས་ཀྱི་ཤིང་འབྲས་5000་དང་ཨ་ནི་ཚུ་ཕར་བཏང་དགོ། ཏེ་ད་རུང་ཕར་ངོ་མ་གུ་ལྷོདཔ་ད་ལུ་དེ་ལས་ཏེ་བུ་རམ་གྱི་ཆུ་གཅིག་གིས་བཏུབ་ཨིན། ད་ཆང་ཟེར་མི་འདི་རྣམ་རྟོག་ཨིན། ཤ་ཟེར་མི་རྣམ་རྟོག་ཨིན། བཙོག་པ་ཨིན་ཟེར་འབད་བ་ཅིན་འདི་ཡང་རྡོ་རྗེ་ཐེག་པ་ལུ་བརྙས་བཅོས་འབད་བའི་གི་ཚིག་ཨིན་ཟེར་ཀུན་མཁྱེན་པདྨ་དཀར་པོ་གིས་ཨ་ནི་གསུངས་འདུག། ཨ་ནི་འབདཝ་ད་ཨ་ནི་ཚུ་ཡང་ང་བཅས་ར་གིས་ཤེས་དགོ། ཏེ་ཨ་ནི་དང་ཕུ་ང་བཅས་འབྲུག་ལུ་ཡར་ལས་དེ་ལས་འབྲུག་རྒྱལཔོ་རིམ་བྱོན་ཚུ་གནམ་མེད་ས་མེད་ཚོགས་ལུ་ཏེ་ཐུགས་ཀྱི་རྩིས་ཁུངས་ཆེ་དྲགས་ཨིན། ད་དཔེར་ན་འབྲུག་རྒྱལ་གཉིས་པ་གི་སྐབས་བཟུམ་འབད་བ་ཅིན་འབྲུག་རྒྱལ་གཉིས་པ་ཁོ་ར་གིས་ཚོགས་འགོ་མཛད་དེ་གིས་གཟིམ་ཅུང་ནང་ལུ་ཚོགས་ཀྱི་འཁོར་ལོ་བསྐོར། ཏེ་ཨ་ནི་ད་ང་བཅས་ར་སྒོ་ཁ་ལས་ཏེ་ཨ་ནི་སྦེ་གསུང་ཉན་མི་ཅིག་ཡང་དེ་སྦེ་ར་ཐོནམ་མས་པ། ཏེ་ཨ་ནི་ཚུ་གིས་ཡར་རྒྱལཔོ་ཁོ་ར་ཚོགས་འགོ་སྦེ་བཞུགས། ཚོགས་ཀྱི་འཁོར་ལོ་བསྐོར་བའི་སྐབས་སུ་དེ་ལས་ཕ་རྡོ་རྗེ་སློབ་དཔོན་ཟེར་དེ་ཚུ་གིས་མར་ཨ་ནི་སྦེ་ཞུ། ཏེ་རེ་ཚེ་སྐབས་དེ་ལས་ཡུམ་སྐུ་བགྲེས་ཕུན་ཚོགས་ཆོས་སྒྲོན་མོ་ར་ཚོགས་འགོ་སྦེ་བཞུགས། ཏེ་ཚོགས་ཀྱི་འཁོར་ལོ་བསྐོར། ཏེ་མར་ལས་ཁོང་ཟེར་མ་རྡོ་རྗེ་སློབ་དཔོན་ཟེར། ཏེ་རེ་ཚེ་སྐབས་ཚོགས་འཁོར་མི་ཆ་ཁྱབ་སྤང་ནང་འཁོད་ལས་མནལ་གཟིམ་དོ་ཡོད་མས། མནལ་གཟིམ་ད་དེ་ལས་མར་སྒོ་ཁར་སྡོད་མི་ཚུ་གིས་གཏི་མུག་འོད་གསལ་གྱི་ཚོགས་འཁོར་ཟེར་གསུང་ཉན་པའི་གི་ལོ་རྒྱུས། དེ་ལས་ཏེ་དང་ཕུ་ཨ་ནི་བཟུམ་རྒྱལཔོ་དང་དཔོན་ཆ་ཁྱབ་ཀྱིས་དེ་ལས་ད་དེ་ནང་ལུ་བླ་མ་སྐྱེས་བུ་དམ་པ་རེ་བཞུགས། ཏེ་དེ་ཚུ་གིས་ཚོགས་འཁོར་གནང་ནི་འབདཝ་ད་ཏེ་མར་ལས་ཚོགས་ཀྱི་ཡོ་བྱད་ཕུལ་ནི་ཡོད་ཟེར་མས། ཚོགས་ཀྱི་ཡོ་བྱད་དེ་ལས་མར་ལས་ཕུལ་བཏང་། ད་ཚོགས་ཀྱི་ཡོ་བྱད་ཚོགས་རྫས་ཨིན་མས། ད་ཚོགས་རྫས་སྤྱིར་གྱིས་ཏེ་ང་བཅས་ར་ཚོགས་རྫས་གཞན་ད་འདི་ནང་ད་ལས་ཏེ་ཤ་བཟུམ་ཅིག་འབད་ས་ཅིག་རུང་ཏེ་ཤ་ལུ་རྩིབ་ཤ་ལུ་ནང་ཤ་ལུ་དེ་ལས་ཏེ་རྒྱུ་མ་ལུ་མཆིན་པ་ལུ་དེ་ལས་ཡང་མགུ་ཏོ་གི་ལུ་ཟེར་ཏེ་དབྱེ་བ་ལེ་ཤ་འདུག། ཨ་ནི་ཡང་ཚོགས་རྫས་འདི་ཕུལ་བར་བཏང་། དེ་ལས་ཡར་ལས་ཚོགས་འཁོར་བསྐོར་ཚརཝ་ད་ཨིན་ཅི་མིན་ཅི་ཚོགས་ཀྱི་དངོས་གྲུབ། ཏེ་ཚོགས་ཟེར་འདི་གིས་ཏེ་བགོ་བཤའ་བཀལ་བ་བཟུམ་སྦེ་ལེ་ཤ་མེན་པས། ཏེ་ཚོགས་དཔེ་དེ་རིང་དངོས་གྲུབ་ཀྱི་རྫས་འདི་ཨིན་ཅི་མིན་ཅི་ཕུལ་དགོ་པས། དངོས་གྲུབ་ཀྱི་རྫས་འདི་མ་ཕུལ་བ་ཅིན་ཏེ་དགོངསམ་ཁྲེལཝ་ཨིན་མས། ཏེ་ཨ་ནི་ཕུལ་བའི་སྐབས་ལུ་ཡང་ཏེ་ཕར་ཞིབ་དཔྱད་སྦེ་གཟིགས་འོང་ཟེར་མས། ཞིབ་དཔྱད་སྦེ་གཟིགས་ཞིནམ་ད་འདི་ནང་ལུ་ཚོགས་རྫས་ཧེ་མ་ཡར་ཕུལ་མི་ཚུ་མ་ཚང་པ་ཅིན་དེ་ལས་ཏེ་འདི་མ་ཚང་པས། ཏེ་འདི་ཡར་ཕུལ་མི་གིས་ཡང་འདི་མ་འཕྲོད་པས་ན་ཡང་ཅིན་མེན་མཆོད་བཤམ་འདི་གིས་མ་ལུས་པས་ན་ག་ཅི་སྦེ་ཨིན་ན་ཟེར། དེ་ལས་ཏེ་དགོངསམ་ཁྲེལ་བའི་གི་ལོ་རྒྱུས། དེ་ལས་ཨ་ནི་འདི་གང་ཏེ་ཚོགས་ཀྱི་སྐུ་སྐྱེ་ཕུལ་མི་འདི་འོངམ་ད་ལུ་ཏེ་གནམ་མེད་ས་མེད་ཐུགས་མཉེས། ཏེ་དང་པོ་གི་ཏེ་ཏིག་ཆང་5533་སྦེ་དྲངས། དེ་ལས་སྐབས་ཅིག་ལས་ཏེ་མར་འབྲུག་རྒྱལ་གསུམ་པ་ཚུ་གི་སྐབས་ལས་མར་ལྷོདཔ་ད་དེ་ལས་ཏེ་ཏི་རུ་55,000་དེ་རེ་གསུམ་གསུམ་དེ་རེ་དེ་ལས་500་དེ་རེ་ཨ་ནི་བཟུམ་སྦེ་ཏེ་ང་བཅས་ཧེ་མ་གོངམ་ཚུ་ལུ་གནམ་མེད་ས་མེད་ཏེ་ཚོགས་ཀྱི་རྩིས་ཁུངས་ད་ད་རེས་ཏེ་ང་བཅས་ཡུམ་སྐུ་བགྲེས་སྐལ་བཟང་བཟུམ་ཅིག་ལུ་ཆ་བཞག་སྟེ་འབད་ས་ཅིག་རུང་ནཱ་སྤ་རོ་སྐྱིད་ཆུ་ལུ་སྒྲུབ་ཆེན་གནང་པ་ཅིན་ད་བུ་ན་བུ་ཉིན་ནུབ་མེད་པར་ནཱ་ལས་ཕར་བུམ་ཐང་ཚུན་ཚོད་ཚོགས་བཀལ་མི། ཕར་བུམ་ཐང་ལུ་གནང་པ་ཅིན་ཕར་ལས་ཚུར་ནཱ་ལས་སྤ་རོ་ཚུན་ཚོད། ཏེ་ཨ་ནི་ཚུ་ང་བཅས་འབད་ས་ཡང་ཏེ་ཧེ་མ་དངོས་གཞིའི་སྐབས་ཀྱི་ཏེ་ཚོགས་ཏེ་གྲོལཝ་ད་ཏེ་དངོས་གྲུབ་བླང་ཆོག་གི་ཚོགས་ཚར་གཉིས་གཉིས་རེ་ཀྲིག་གེ་ར་དེ་ལས་ཏེ་གནང་ནི་ཡོད། ཏེ་ཨ་ནི་ཏེ་ཡོད་ཚད་ཅིག་ལུ་མི་གནང་། ཏེ་རང་རང་ད་ནི་ཏེ་དམ་ཚིག་མཐུན་མི་ཨ་ནི་ཚུ་ལུ་དངོས་གྲུབ། ཏེ་ཨ་ནི་ཚུ་ཡང་གནམ་མེད་ས་མེད་ཁག་ཆེ་དྲགས་ཨིན། ཏེ་གཏེར་ནང་པ་གིས་མི་ཤེས་པ། ཏེ་ང་གིས་ཧེ་མ་ཚོགས་འབུམ་ཅིག་བསགས་ཅི། ཨ་ནི་ཁྱེད་ག་ར་གིས་ཧ་གོ་དགོ། ཚོགས་འབུམ་ཅིག་བསགས་ཞིནམ་ད་དེ་ལས་ང་གིས་ཨ་ནེ་སྦེ་ཏེ་ཕྱི་ཁ་དཔོན་ཁག་ཚུ་ནང་ལུ་དེ་ལས་ཚོགས་བཀལ་བར་བཏང་ཡི། མི་བགོ་བཤའ་རྐྱབ་སྟེ་གིས་ཚོགས་བཀལ་བར་བཏངམ་ད་དེ་ལས་ལ་ལུ་ཅིག་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་ལ་ལུ་ཅིག་དད་པ་ཡོད་དོ་མས། དད་པ་ཡོད། ཚོགས་འདི་འབག་འོང་ཡ། ད་ངེའི་མི་ཚེ་ནང་ལུ་ཨ་ནི་བཟུམ་མཐོང་མི་འདི་འགོ་དང་པ་ཨིན། ད་འདི་ལུ་ག་དེ་སྦེ་འབད་དགོཔ་ཨིན་ན་ག་ཅི་འབད་དགོཔ་ཨིན་ན་ཟེར་སླབ་སྟེ་འདི་འབད་ཐངས་མ་ཤེས་པར་ནང་ལྟོགས་འབད་མི། ད་ལ་ལུ་ཅིག་དད་པ་མེད་མི། དད་པ་མེད་མི་ཚུ་ཕར་ལས་ཚུར་ཚོགས་འབག་འོངམ་ད་ཏེ་འདི་དད་པ་གིས་དངོས་གྲུབ་ཞུ་ནི་འདི་ཕར་བཞག་ཨ་ཕར་བཀལ་བཞག་ད། ལ་ལུ་ཅིག་ཁོ་ར་ལུ་དད་པ་ཡོད་ས་ཅིག་རུང་ཏེ་རང་གི་ཨམ་ལྟ་བ་མ་མཐུན་མི། ཏེ་འདི་ཚུ་གིས་དེ་ལས་ཚུར་ལེན་མ་བཏུབ་པར་ཨ་ཕར་བཀལ་བཞག། དེ་ལས་ཨ་ལུ་ཚུ་གིས་ཡར་ཤིང་ཐོག་དང་ཁབ་ཟས་འདི་ལུ་དགའ་སྟེ་གིས་འཐུ་ཟ་བ་ཅིན་དེ་ལས་ཨ་ལུ་གྲང་ཨ་ལུ་ངུ། ད་ཨ་ནི་ང་བཅས་རྒྱུ་མཚན་མ་ཤེས་དད་པ་མེད་མི་ལྟ་བ་ཅིན་ཏེ་ད་ལྟོགས་འཁྱོམ་ལྟོགས་འཁྱོམ་དཔེ་ དཔེ་དེ་གང་ར་འབད་དོ་བ། ཏེ་ག་ཅི་སྦེ་ཁུངས་མེད། ག་ཅི་ཨ་ནི་ལྟོ་ཁེམ་ཅིག་ཕར་ཕར་བཀལ་ཚུར་ཚུར་བཀལ་ཟེར། ད་ང་བཅས་རྒྱུ་མཚན་ཤེས་མི་ཅིག་གིས་འབད་བ་ཅིན་ཨ་ནི་ལུ་དེ་ལས་དགེ་ལྡན་ལྷ་ཡི་ཚོགས་འཁོར་ཏེ་བླ་མ་ཡི་དམ་མཁའ་འགྲོ་སངས་རྒྱས་བྱང་སེམས་ཆ་མཉམ་གྱི་དེ་ལས་ལོངས་སྤྱོད་དེ་ནང་ལས་བཞེས་བཞེསཔ། དེ་ལས་ཏེ་ང་བཅས་ར་ཏེ་འབྱོར་པ་དང་ལྡན་མི་ང་བཅས་ར་མི་བསོད་ནམས་ཅན་ཡོད་རིགས་ཡོད་ཚད་ཀྱིས་དེ་ལས་རྫས་བསགས་བསགསཔ། དེ་ལས་འདི་ནང་ལུ་དེ་ལས་སྔགས་རམ་ཡང་ཁ་ཨོཾ་ཨཱཿཧཱུྃ་གིས་བྱིན་གྱིས་བརླབས་བརླབས། ཨོ་ད་ཅི་ང་བྱིན་གྱིས་བརླབས་བྱིན་རླབས་ཀྱི་སྐོར་ལས་དེ་སླབ་བརྗེད་སོ་དོ། ཨ་ནི་ད་དུང་ང་བཅས་མི་རྣམ་རྟོག་ཚ་མི་གིས་དེ་ལས་ཏེ་ཚོགས་ཅིག་འབག་འོང་སྟེ་ཚོགས་འདི་བཙོག་པ་འོང་། ད་འདི་མཆོད་བཤམས་འདི་གིས་ལགཔ་མ་འཁྱུ་འོང་། འདི་ནང་ད་དྲེག་པ་ཚུད་ཚུདཔ་འོང་ཟེར། ད་ང་བཅས་ཀྱིས་འདི་ཁམས་ལོག་ཨ་ནི་ཁམས་ལོག་འདི་སྐྱེ་མི་བཏུབ་ཟེར། ཁམས་ལོག་སྐྱེ་མ་བཏུབ་མི་ག་ཅི་སྨོ་ཟེར་བ་ཅིན་ཨ་ནི་མ་དག་པ་འདི་སྦྱང་ནི་གི་དོན་ལས་རམ་ཡང་ཁ་མེ་རླུང་ཆུ་རམ་ཡང་ཁ་ཡོད་མི་ཡང་ཡོད་མེད་མི་ཡང་ཡོད། དེ་ལས་གཙོ་བོ་འདི་ཨོཾ་ཨཱཿཧཱུྃ། ད་ང་བཅས་ཀྱིས་ཨོཾ་ཨཱཿཧཱུྃ་ཟེར་ཨོཾ་ཨཱཿཧཱུྃ་ཡང་མ་ཤེས་པའི་མི་ཟེར། ཏེ་ཨོཾ་ཨཱཿཧཱུྃ་ཟེར་མི་འདི་མི་ཤེས། ཏེ་གནམ་མེད་ས་མེད་ལཱ་ཁག་ཐོན་མས། ཏེ་ང་གིས་ཨོཾ་ཨཱཿཧཱུྃ་ཟེར་མི་འདི་བརྒྱ་ཆ་ལས་ད་རེ་ཙམ་གཉིས་ཙམ་མ་གཏོགས་མི་ཤེས་པས། ད་ཨོཾ་ཨཱཿཧཱུྃ་གི་གོང་ན་ལས་ཟབ་པ་ཅིག་མིན་འདུག། ཨིན་དེ་འབད་ས་ཅིག་རུང་ཆུང་ཀུ་ཅིག་སླབ་པ་ཅིན་ཏེ་ད་ལྟོ་ང་བཅས་ཀྱིས་ཁམས་ལོག་སོ་ཟེར་མི་བཙོག་པ་ཨིན་མས་ག་ཅི་མས་ཟེར་མི་འདི་ཨ་ནི་ཨོཾ་ཟེར་བའི་སྐབས་སུ་ཨ་ནི་ཨོཾ་འདི་གིས་མ་དག་པ་འདི་ཆ་མཉམ་དག་སྟེ་གིས་ཧིང་སངས་ས་བཟོ་བཏངམ་སྨོ། དེ་ལས་ཨཱཿ་ཟེར་བའི་གནས་སྐབས་ལུ་ད་ལྟོ་ང་བཅས་གདོང་ཁར་སྐྱེ་མི་འདི་ཆུང་ཀུ་ཅིག་མས། ང་བཅས་ད་གདོང་ཁར་ག་དེ་ཅིག་བཞུགས་ཏེ་གིས་སྐྱེ་དེ་འབད་ས་ཅིག་རུང་འདི་ཕར་མགྲོན་ཆ་ཁྱབ་ཀྱིས་བཞེས་པ་ཅིན་ཁམ་ཏོག་ཅིག་མི་ལང་། ང་བཅས་ཀྱིས་ཏེ་བང་མཛོད་ནང་ལས་ལྟོ་ཕུད་དོ་ཅིག་ཁ་ནང་ལུ་བཙུགས་དོ་བཟུམ་ཅིག་གིས་མི་འོང་། ཨ་ནི་ཨཱཿ་ཟེར་བའི་སྐབས་སུ་ཨཱཿ་འདི་གིས་འདི་ཟད་པ་མེད་པ་འདི་ནམ་མཁའ་བས་དཔངས་མཐོ་བ། དེ་ལས་རི་རབ་བས་གཏོས་ཆེ་བ། རྒྱ་མཚོ་ལས་གཏིང་ཟབ་པ། དེ་ལས་ཏེ་ས་གཞི་ལས་རྒྱ་ཆེ་བ། ཨ་ནི་བཟུམ་ཅིག་ལུ་འབད་བཅུག། དེ་ལས་ཧཱུྃ་ཟེར་བའི་སྐབས་ལུ་ང་བཅས་ནཱ་གདོང་ཁར་ཡོད་མི་འདི་ཁ་དོག་ཡང་གནམ་མེད་ས་མེད་ཅིག་མི་འོང་། དེ་ལས་ཏེ་ཁ་དོག་མིག་གིས་བལྟ་བ་ཅིན་གནམ་མེད་ས་མེད་ཁ་དོག་བཟང་པོ། དེ་ལས་ཏེ་གསེར་གྱི་ཞུན་མ་ལྟ་བུ། དེ་ལས་དྲིམ་འབད་བ་ཅིན་དྲིམ་གནམ་མེད་ས་མེད་དེ་ལས་ཏེ་ལེགས་ཤོམ། དེ་ལས་ཁ་ལུ་རེག་པ་ཅིན་གནམ་མེད་ས་མེད་ཀྱི་བཅུད་ཡོད། ཁོག་པའི་ནང་ཚུད་དེ་འབད་ས་ཅིག་རུང་ཏེ་ཡེ་ཤེས་ཀྱི་བདུད་རྩི། ཨ་ནི་བཟུམ་ཏེ་ཨོཾ་ཨཱཿཧཱུྃ་ཟེར་མི་དང་ཧ་ཧོ་ཧྲཱིཿ་ཟེར་མི་ཨ་ནི་ཚུ་གིས་བྱིན་གྱིས་བརླབས་ཞིནམ་ད་དེ་ལས་ཚོགས་འདི་ཨ་ནི་སྦེ་ཕུལ་དགོ་མས། ཨ་ནི་སྦེ་ཕུལ་ཏེ་གིས་ཏེ་ཞལ་བཞེས་པའི་གི་ཨ་ནི་འབད་ནི་འདི་གིས་ཏེ་ཚོགས་འདི་ལུ་ཏེ་བྱིན་རླབས་ཡང་མི་འདྲ། བཅུད་ཡང་མི་འདྲ། ཕན་ཡང་མི་འདྲ། ནུས་པ་ཡང་མི་འདྲ། དེ་འབདཝ་ད་ཨ་ནི་ཆུང་ཀུ་ཅིག་འདི་དངོས་གྲུབ་སྦེ་ཏེ་ལ་ལུ་ཅིག་ད་རུང་འདི་ཚོགས་ལུ་ཏེ་ཚོགས་ཀྱི་འདུ་ཤེས་མེན་པར་ད་ལ་ལུ་ཅིག་ལྟོ་གི་ལྟོ་ལས་ཆེ་དྲགས་འབད་ནི་འདི་གིས་ཨ་ནཱ་ད་ཤ་ཅིག་འདུག། འདི་ས་གོ་མིན་འདུག། སྒོང་རྡོག་ཅིག་འདུག། ཤིང་ཏོག་ཅིག་འདུག། ཏེ་དེ་ལས་འདི་གནམ་མེད་ས་མེད་ཏེ་ཚོགས་ལུ་དགའ་ཚོར་རྐྱབ། དེ་ལས་བྱིའུ་བཙུགས། ད་ཨ་ནི་ཚུ་གནམ་མེད་ས་མེད་མ་རབས་ཨིན། ཏེ་ང་བཅས་ར་མི་འཛོམས་ས་ལུ་ཏེ་ལེགས་ཤོམ་སྦེ་ཏེ་ཁམ་ཏོག་རེ་ལེན་ཟ་བ་ཅིན་དངོས་གྲུབ་འདི་ཐོབ་འགྱོ་འོང་། དེ་མེན་པར་དགའ་ཚོར་རྐྱབ་པ་ཅིན་ཏེ་མི་ཐོབ་པས། ཏེ་མི་ཐོབ་པའི་ཁར་ལུ་དེ་ལས་ཏེ་ཁོང་ཁྲོ་ལང་བྱིའུ་ལང་། ཏེ་ཚར་གཅིག་ང་གིས་དགོངས་རྫོགས་ཞུ་སྟེ་ནང་ལུ་ཚོགས་འཁོར་བསྐོར་ཡི། ཚོགས་འཁོར་བསྐོར་ཏེ་གིས་མི་གནམ་མེད་ས་མེད་འཛོམས། ད་མི་འདི་ཚུ་ལུ་ཏེ་བཏང་མི་ཚུགས་ནི་ཨིན་པས། ད་ཅིག་ཕོ་རྒྱས་དེ་ལས་བདུན་དེ་ཅིག་ཤོག་ཤིག། ཕོ་རྒྱས་ཤོམ་ཟེར། དེ་ལས་ཚོགས་འབག་ཟེར་གང་ག་གང་ག་ཕར་ལེགས་ཤོམ་བཏང་ཟེརཝ་ད་དེ་ལས་ཏེ་མི་འདི་ཚུ་གིས་ཅིག་ཏེ་མི་ཨེ་ད་རྐྱབ་འོང་བཏང་དགོ་མ་བདེ། བཏང་དགོ་མ་བདེ་ག་ལས་ཨ་ནི་ཚོགས་འདི་ཆ་མཉམ་ཨ་ནི་ཚོགས་བཏང་མི་ཆ་ཁྱབ་ཀྱིས་འབག་སོང་འདུག། མི་རེ་རེ་གིས་ཚོགས་འབག་ཟེར་གང་ག་རེ་འབག་སྦེ་སྦེ་མ་སྐལ་བ་ལྡན་མི་ཚུ་ཅིག་ཡང་མ་ཐོབ་པས། ཏེ་ཁོང་གིས་འབག་སོང་འདུག། ཏེ་ཨ་ནི་བཟུམ་སྦེ་བྱུང་། ད་ཨ་ནི་འབདཝ་ད་ཚོགས་འདི་མར་ལས་ལེན་མི་གིས་ལེན་ཐངས་ཤེས་དགོ། བཏང་མི་གིས་བཏང་ཐངས་ཤེས་དགོ། མནོ་བསམ་བཏང་མི་གིས་བཏང་ཐངས་ཤེས་དགོ། ཏེ་མ་གཞི་བཏང་ཅི་འགོ་བཙུགསཔ་ད་ཡང་ང་གིས་སླབ་ཅི། ཏེ་ལ་ལུ་ཅིག་ང་ཤ་མི་ཟ། འདི་ཚོགས་ཤ་ཨིན་པས། ང་ཆང་མི་འཐུང་། ཏེ་ཅིག་ཆང་མི་ང་གུང་ཚིགས་ཨིན་ཟེར་སྡོད་པ་ཅིན་ཨ་ནི་རྣམ་པར་རྟོག་པ་འདི་གིས་སྦེ་བཅིངས་ཏེ་གིས་དེ་ལས་ཏེ་དངོས་གྲུབ་ཀྱི་སྐལ་བ་ཆད་འགྱོཝ་ཨིན། ད་ཚོགས་ཨིན་པས་མནོ་འདི་གུ་ལུ་ལྟོ་ལས་སྦེ་སྐབས་ཤིག་འབད་བ་ཅིན་ཏེ་ཡི་དྭགས་ལུ་སྐྱེ་འོང་ཟེར། ཏེ་ཨ་ནི་འབདཝ་ད་ཚོགས་ཟེར་མི་འདི་གལ་ཆེ་དྲགས་ཨིན། ཏེ་ད་ད་དུས་ཚོད་མིན་འདུག། ཏེ་ ད་ཨ་ནེམ་ཅིག་སྦེ་བཞག་དགོ་ནི་མས། དེ་རིང་གི་ཆོས་མཚམས་དེ་ཙམ་ལ་གནང་བར་ཞུ།